དྲག་ར་དྲག་པའི་སྒང་ལས་སླབ་དགོ་མ་མནོ། ཐང་ཐང་བཞག་ཟེར། ད་འདི་བ་འདི་ཁོ་དང་གཅིག་ཁར་མི་ཚེ་སྐྱོང་བ་འདི་རང་སོ་སོ་སྦེ་སྡོད་གེ་ཟེར། ཨ་ནི་བཟུམ་ཡང་མནོ་བསམ་བཏང་སྦེ་ཏེ་ཨ་ནཱ་ལས་ཐར་ཏོག་ཏོ་མེན་ན་ཟེར་མས། ད་ད་རིས་ཀྱི་སྐུ་མགྲོན་གྱི་ངོ་སྤྲོད་ལྷུག་རོགས་ཅིག་འབད་བ་ཅིན་ཁོ་རའི་མིང་འདི་སངས་རྒྱས་བཟང་པོ། བུམ་ཐང་ལས་ལཱ་ཁག་སྦེ་ར་ད་རིས་ནཱ་རྒྱང་བསྒྲགས་ཁང་ནང་ལུ་འོང་སྟེ་ཡོད་ཟེར་ཞུ་ནི་ལགས། ཏེ་ཁྱོད་ར་གི་ཁེ་ཕན་རྐྱངམ་ཅིག་མེན་པར་འབད་ཞིནམ་ལས་བདག་གཞན་གཉིས་ཆ་ར་ལུ་ཁེ་ཕན་ལུ་དམིགས་ཏེ་གིས་སྦེ་ཁྱོད་ཀྱིས་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་ག་ཅི་བཀའ་དྲིན་ཆེ་ཟེར་ཞུ་ནི། ཏེ་ད་རིས་ལཱ་ཁག་སྦེ་ར་བུམ་ཐང་ལས་འོང་སྟེ་སྨོ་ཤིག་ལགས། ད་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་ནི་གི་མནོ་བསམ་ཅིག་ག་དེ་སྦེ་བཏང་ཡི་ལགས། སྐུ་གཟུགས་བཟང་པོ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ར་ནཱ་མི་སེར་ལེགས་བསྒྱུར་གྱི་ནང་ལུ་ཏེ་གོ་སྐབས་ཨ་ནི་བཟུམ་བཟང་པོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ང་ར་ཆང་འཐུང་པའི་གི་ནམ་དུས་ལུ་ད་ད་ལྟོ་གི་བར་ན་ལུ་ཏེ་གནམ་མེད་ས་མེད་ཁྱད་པར་འདུག་ཟེར་ཞུ་དོ་ལགས། ཏེ་རང་ཆང་ལོངས་སྤྱོད་དེ་གིས་སྦེ་ལོ་མ་ཧེ་ཚུན་ཅིག་འགྱོ་འགྱོཝ་གི་མི་ཅིག་སྦེ་འབད་ནི་དེ་གིས་ཏེ་ཆང་འདི་ལེགས་ཤོམ་ཅིག་མེན་མས་ཟེར་མི་ཅིག་ཏེ་ང་ར་ཡང་སྤྱི་མཐུན་ཕན་བདེ་ཚོགས་པ་ནང་ལུ་བཅའ་མར་གཏོགས་འབད་ཞིནམ་ལས་ཧ་གོ་འབད་ཞིནམ་ལས་ཏེ་ད་ལྟོ་བཟུམ་ཅིག་གི་གནས་སྟངས་ལུ་དབང་སྟེ་བལྟ་བ་ཅིན་མི་ཚེ་ཨ་ཙི་ཙི་ཆུབ་སེ་ད་བར་དོ་སྦེ་འགྱོ་འགྱོཝ་གི་གནས་སྟངས་ཅིག་ལུ་འདུག་ཟེར་ཞུ་ནི་ལགས། ཆང་འདི་ལེགས་ཤོམ་མ་པ་ལས་ར་མེན་པས་ག། ཆང་འདི་ད་ང་གི་དོན་ལས་འབད་བ་ཅིན་ཆང་འདི་ལེགས་ཤོམ་མ་པ་ལས་མེན་མས་ལགས། ག་དེ་སྦེ་མེན། ད་ཆང་འཐུང་སྡོད་པའི་གི་ནམ་དུས་ལུ་རང་ལུ་གཡོག་ཅིག་འདུག་ལགས། ཆང་མ་འཐུང་པའི་གི་སྐབས་ལུ་ཏེ་ཆང་འདི་ལོངས་སྤྱོད་དེ་གིས་སྦེ་འགྱོ་བའི་མཐའ་མ་ལུ་རང་ལུ་གཡོག་ཡོད་མི་ཡང་བྱང་། དེ་ལས་རང་གི་ནང་མི་བཟའ་ཚང་འདི་ཚུ་ནང་ཡང་ཨ་ཙི་ཙི་སྟབས་མ་བདེཝ་ཐོན། ཏེ་ནང་མི་བཟའ་ཚང་འདི་ཚུ་ཡང་མ་འགྲིགཔ་ཐོན། དེ་ལས་འདི་ནང་དོ་གཉིས་ལས་ཕམ་སྤུན་ཆ་བུ་དང་གཅིག་ཁར་ཡང་མ་འགྲིག་ཨ་ནི་བཟུམ་སྦེ་ཏེ་རང་ལུ་བློ་གཏད་མི་བ་འདི་མ་གཏད་མི་མང་སུ་ཅིག་སྦེ་ཐོནམ་མས་ཟེར་ཞུ་དོ་ལགས། ཏེ་ད་རིས་རང་གིས་ཨ་ནི་སྦེ་ལག་ལེན་འཐབ་འབདཝ་ད་ལུ་ད་འདི་གིས་མ་པ་ཤུགས་ཐེབས་ད་གི་གནས་སྟངས་ཧ་གོ་འབད་ཞིནམ་ལས་མེན་པར་དེ་འབདཝ་ད་ལུ་ཨ་ཙི་ར་ཨ་ཙི་ར་འཐུང་མི་ཚུ་གིས་འབད་བ་ཅིན་ཁྱོད་ཀྱིས་ག་དེ་སྦེ་མནོ་བསམ་བཏངམ་མས། ད་མ་པ་ཆང་འདི་ད་མ་འཐུང་པ་ཅིན་མ་འཐུང་པར་དྲག་པས་ལགས། ག་ཅི་སྨོ་ཟེར་བ་ཅིན་བཞེས་མི་འདི་ཚུ་གིས་ཨ་ཙི་རེ་ད་རོགས་བཞེས་ཤེས་མི་འདི་ཚུ་གིས་སླབ་གསུངམ་མས་ལགས། མ་པ་འཐུང་དགོ་ལོ་ཨ་ཙི་རེ་ཨ་ནི་སྦེ་འབད་དགོ་གཟུགས་ཁ་ལུ་ཕན། འདི་འདི་ང་གིས་ཧོང་ལས་འབད་བ་ཅིན་འདི་མ་པ་ལས་མི་བདེ་མས་ཟེར་ཞུ་དོ་ལགས། ཧེ་མ་ང་ར་གིས་ཡང་ཏེ་ད་གཡོག་ནང་སྡོད་པའི་གི་སྐབས་ལུ་ད་ཨ་ནི་བཟུམ་ཆ་རོགས་འདི་ཚུ་གཅིག་ཁར་ལུ་ཨ་ཙི་རེ་སྤྲོ་བ་སྟོན་པའི་གི་སྐབས་ལུ་ཨ་ཙི་རེ་འཐུང་ཡི་ལགས། ཏེ་ད་ཨ་ནཱ་ལས་ཏེ་ཉུང་སུ་ཨ་ཙི་རེ་ཨ་ཙི་རེ་ཨ་ཙི་རེ་འབད་ཞིནམ་ལས་ཤུགས་ཐེབས་པའི་གི་དཀའ་ངལ་ཅིག་ལུ་སྦོམ་ཅིག་ལུ་འགྱུར་སོ་ཡི་ཟེར་ཞུ་དོ་ལགས། མ་པ་དཔྱེ་གཏམ་ལས་གོམ་སྤོ་རྒྱ་མང་རྡོ་དང་ཕྱད་དེ་སེམས་མནོ་རྒྱ་མང་འདྲེ་དང་ཕྱད་ཟེར་སླབ་ནི་འདུག་པ་སྨོ་ཤིག། ད་ཅི་འདི་རང་གི་སེམས་སྒྲིང་སྒྲིང་སྦེ་སེམས་དང་འཐབ་མ་ཚུགས་པའི་གནས་སྟངས་ལས་བརྟེན་ཏེ་གིས་སྦེ་དེ་སྦེ་ལང་ཤོར་ཐོན་ནི་མེན་ན་ཟེར་བའི་གི་ལག་ལེན་ཅིག་དེ་ནང་ལུ་ཞིབ་ཨིན་པས། ད་ཁྱོད་ཀྱི་ཐད་ཁར་འབད་བ་ཅིན་ག་དེ་སྦེ་ཡར་སོངམ་སྨོ། ད་ངེ་གི་དབང་ལུ་བཏང་པ་ཅིན་ཆང་འདི་མ་པ་རང་གི་སེམས་ཀྱི་ལང་ཤོར་སེམས་ཀྱི་མི་འདི་ཚུ་གིས་ག་ར་གིས་སླབ་མས་ལགས། ད་ཆང་འདི་བཞག་དགོ་པ་ཅིན་རང་གི་སེམས་ཨིན་ཟེར། ཆང་འཐུང་ན་མི་འཐུང་ན་ཡང་རང་གི་སེམས་ཨིན་ཟེར། འདི་ལུ་རག་མི་ལས་པས་ཟེར་ཞུ་དོ་ལགས། ད་དང་པ་ལུ་ཨ་ཙི་རེ་ཨ་ཙི་རེ་ཨ་ཙི་རེ་འཐུང་ཞིནམ་ལས་དེ་ལས་ཤུགས་ཐེབས་ཐེབས་ཏེ་རང་གི་སེམས་ཀྱིས་ཡང་ནི་ལུ་སྐྱོ་ཐབས་ཅིག་མིན་ནུག་ཟེར་ཞུ་དོ་ལགས། ཏེ་རང་གི་ནང་མི་བཟའ་ཚང་བ་ཡང་རང་གི་སྤུན་སྤུན་ཆ་བ་ལྷག་པའི་དྲོ་པ་ཧང་ལས་ལོངམ་ཅིག་ཆང་འདི་ར་འཚོལ། ཏེ་ཡུདཔ་ཅིག་ལས་རང་གི་སྤུན་སྤུན་ཆ་ལུ་རང་གི་གཉེན་གྲོགས་དང་རང་གི་བུ་གཞི་འདི་ཚུ་ཡང་མནོ་བསམ་མིན་ནུག་ལགས། ད་དྲོ་པ་མལ་ཆ་ནང་ལས་མགུ་ཧང་གུ་ལས་ཐུག་ཅིག་མནོ་བསམ་འདི་ར་རང་གི་མི་ཚེ་འདི་ནང་ལུ་གནམ་མེད་ས་མེད་ཕན་ཐོགས་ཐོགས་ར་འདྲཝ་སྦེ་ཆང་འདི་ཨིན་མས་ཟེར་ཞུ་དོ་ལགས། འདི་མནོ་བསམ་བཏངམ་ཅིག་ཚོང་ཁང་ནང་འགྱོ། དེ་ལས་མར་རོགས་ལུ་ཏི་རུ་མེད་དེ་འབད་རུང་ད་ནངས་པ་སྤྲོད་གེ་ཟེར། ཨ་ནི་སྦེ་ཤོབ་རྐྱབ་ས་ལས་རྐྱབ་ཨ་ནི་བཟུམ་འབད་སྦེ། ཏེ་གནམ་མེད་ས་མེད་ཅིག་ང་གི་ཁ་ཐུག་ལས་འབད་བ་ཅིན་ཆང་འདི་མ་བཏབ་པོ་ལས་བཞེས་མ་བཏབ་པ་ཅིན་ཏེ་དེ་གི་སྐྱོན་པ་ཅིག་རང་ལུ་མིན་ནུག་ཟེར་ཞུ་དོ་ལགས། ཕན་པ་མ་ཐོགས། ཁྱོད་ར་འདི་ག་དེ་སྦེ་འགོ་བཙུགས་བཙུགསམ་སྨོ། རོགས་འཐུང་མི་ཚུ་འཐུང་འཐུངམ་ཨིན་ན་ཡང་། འགོ་ཐོག་དང་པ་འདི་ར་ད་ང་ར་དཔེ་ཆ་ལྟ་བའི་གི་ནམ་དུས་ལུ་ཏེ་གནམ་དགུན་གཡུས་ཁ་ལུ་ལཱ་འབད་ཨ་ནི་བཟུམ་འབད་འབད་བའི་སྒང་ལུ་ད་དགའམ་དགའ་སྤྲོ་རེ་འབད། ཏེ་ཨ་ནི་བཟུམ་ནང་ལུ་འཐུང་ཡི་ཟེར་ཞུ་དོ་ལགས། དགའ་སྤྲོ་ག་བཟུམ་སྨོ་དགའ་སྤྲོ་འདི། ད་ད་སྡོད་གུར་རེ་རྩེ། དེ་ལས་རོགས་ཀྱི་ཁྱིམ་རྐྱབ་ས་ལས་ཕར་ལགཔ་སྦེ་འགྱོ། ཏེ་ཨ་ནི་བཟུམ་ཁྱིམ་རབ་གནས་འབད་ས་ལས་ཕར་འགྱོ། ད་རོགས་འཐུངམ་མས་ཟེར་ཡང་འཐུང་འཐུངམ་མེན་ལགས། ཏེ་ད་རང་གི་ཧེ་མ་ལས་ལུགས་སྲོལ་ཅིག་ཨིན་མས་ཟེར། ལུགས་སྲོལ་བཟང་པོ་ཅིག་ཨིནམ་འདྲས་མནོ་སྟེ་གིས་སྦེ་རང་གིས་ལོངས་སྤྱོད་ཡི་ཟེར་ཞུ་དོ་ལགས། ཏེ་ད་ཨ་ནི་འདི་ལོངས་སྤྱོད་ནི་འདི་ལེགས་ཤོམ་མེན་མས་ཟེར་ཞུ་དོ་ལགས། ཏེ་དེ་ལས་འདི་ནང་ལས་ཆང་འདི་ཤུགས་འདི་ར་ད་ང་གིས་ག་དེ་སྦེ་ཐལ་ཡི་ཟེར་བ་ཅིན་ཏེ་ང་ར་ཕར་ཊུ་རི་ཛམ་ཅིག་ནང་ལུ་ལཱ་འབད་དེ་ལགས། ཏེ་ཨ་ནི་ནང་ལུ་ཕྱི་རུ་ཡར་ལས་མར་འོང་། ཏེ་ཆ་རོགས་འདི་ཚུ་གཅིག་ཁར་ཡར་བསྡོམས་ཏེ་གེ་ཌ་རིང་ད་ང་བཅས་ར་འཛོམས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 ་འབད་འབད་ཏེ་ཨ་ནི་སྒང་ལུ་ཡང་ཏེ་ཨ་རྟག་ར་འཐུང་། ཏེ་ཨ་ནི་ནང་ལས་འདི་ད་གནམ་མེད་ས་མེད་ཤུགས་ཟེར་རུང་ཡང་ཏིག་ཏིག་ཅིག་སྦེ་ར་འདུག་ལགས། དེ་ལས་ཤུལ་ལས་མངམ་དེ་ལས་ཤུལ་ལས་ཕར་གཡོག་ནང་སྡོད་སྡོད་ཆ་རོགས་མང་སུ་ཅིག་སྦེ་ཨ་ནི་བཟུམ་སྦེ་འབད་ཞིནམ་ལས་ཏེ་ཨ་ནི་ནང་ལས་ཆང་འཐུང་ནི་མང་སྦེ་ཡོད་ལགས། གཡོག་འདི་ཡང་ཨ་ནཱ་ལས་སྦྱང་ད་ཡི་ཟེར་ཞུ་དོ་ལགས། དེ་ལས་ནང་མི་བཟའ་ཚང་དང་གཅིག་ཁར་མ་འགྲིག་ཐོན། ཏེ་རང་རྐྱངམ་ཅིག་དེ་ལས་འདི་གུ་ཆང་བཞག་མ་ཚུགས་ས་ཆང་གི་དཀའ་ངལ་འདི་སེལ་མ་ཚུགས་ས་འདི་གུ་ལུ་ནང་མི་བཟའ་ཚང་བུ་གིས་ཡང་གནམ་མེད་ས་མེད་ཨ་ཙི་ཙི་རང་དང་ཆ་མ་སྡོད་སྦེ་འབད་ཞིནམ་ལས་དེ་ལས་ཁྱིམ་ནང་ལུ་རང་རྐྱངམ་ཅིག་སྦེ་སྡོད་སྦེ་ཏེ་ང་ངེ་གི་མི་ཚེ་འདི་ནང་ལུ་བརྗེད་མ་བཏུབ་པའི་གི་སྡུག་བསྔལ་ཅིག་ཡོད་ལགས། ག་ཅི་སྨོ་ཟེར་བ་ཅིན་ང་གིས་ད་ང་ར་གི་ཨམ་སྲུ་དང་ཨ་ལུ་འདི་ཚུ་གིས་ད་ང་ཆང་འཐུང་ནུག་ཟེར་ཡར་ཁྱིམ་ནང་འོང་མ་བཏུབ་པའི་གི་ནམ་དུས་ལུ་ང་གིས་ཕྱི་རུ་ཆང་ར་མེད་པར་འཐུང་། དྲག་ཤོས་ར་བླམ་དཀོན་མཆོག་གསུམ་གྱི་ཐུགས་རྗེ་ལས་སྦེ་ང་ར་ལུ་བར་ཆད་མ་རྐྱབ། རོགས་ལུ་ཡང་གྱོང་མ་བཀལ་ཟེར་ཞུ་དོ་ལགས། ཏེ་ང་གིས་རོགས་ཀྱི་ཁྱིམ་ཡང་མེ་བཏང་ནི་འབད་ཡི་ཟེར་ཞུ་དོ་ལགས། ཏེ་ང་ར་འདི་མ་པ་ལགཔ་ལས་འགོ་བཟུང་སྟེ་ཡང་ཚིག་ལགས་ཚིག་ནི་འདི། ཏེ་རོགས་ཁྱིམ་སྦོ་ལོགས་ཁར་ཆུ་ཡོད་པས་འབད་ནི་འདི་གིས་ཏེ་རྐྱེན་ངན་འདི་ག་ནི་ཡང་མ་བྱུང་ཟེར་ཞུ་དོ་ལགས། ཁ་ཤས་འདི་ཁྱོད་ཧེ་མ་ལས་ངལ་མ་རངས་པ་ཨིན་འདི་གིས་དེ་སྦེ་མེ་བཏང་ནི་ནེམ་འབདཝ་སྨོ་ག་དེ་སྦེ་སྨོ། ད་ནི་ཆང་དྲང་ར་བཟི་ནི་འདི་གིས་དེ་སྦེ་མ་ཤེསཔ་མ་མཐོང་སྦེ་དེ་སྦེ་ཡར་སོང་ནུག་ག་དེ་སྦེ་སྨོ། ད་ཨ་ནི་འདི་གི་ཐད་ཁར་ག་ཅི་སྨོ་ཟེར་བ་ཅིན་སྨོ། ད་རང་ཧེ་མ་ལས་ཨ་ཙི་ཅིག་ངལ་མ་རངས་སོ་ས་ཅིག་འབད་བ་ཅིན་ཏེ་ཨ་རྟག་དེ་སྦེ་དེ་སྦེ་གི་དུས་ཚོད་ནང་ལུ་རང་གིས་མནོ་མནོ་བསམ་བསམ་འདི་དེ་སྦེ་མི་འབད་བ་ཏེ་སྨོ་ཤིག། ད་ནང་ན་ལས་ར་མནོ་བསམ་བཏང་དོ་ཅིག་ཁྱིམ་མི་ཁོ་ཨ་ནི་ཁྱིམ་ཚང་ཡང་ཅིན་ཨ་ནི་མི་འདི་ཁོ་ང་ལུ་མ་བཏུབ་འབད་མི་འབད་ད་དེ་ཅིག་ཁྱད་མི་སྲིད་སླབ། ཏེ་དེ་ནང་ལུ་དབུགས་སྐམ་སེམས་ཤི་དེ་ལས་ཆང་ཅིག་འཐུང་། དེ་ལས་ངལ་མ་རངསམ་འདི་ཏེ་ཁོང་ཁྲོ་འདི་དེ་ཁ་ལས་ལངམ་མས་པ་ཏེ། ལངམ་འབདཝ་ལས་དེ་སྦེ་ད་དེ་བཟུམ་སྦེ་རྐྱེན་ཏེ་ཧེ་མ་ཡང་དེ་བཟུམ་སྦེ་གི་རྐྱེན་བྱུང་མི་གི་ལོ་རྒྱུས་དེ་ཚུ་དུམ་གྲ་རེ་གོ་ཡི། ད་ཨ་ནི་འབདཝ་ད་ཁྱོད་ཀྱི་ཐད་ཁར་ག་དེ་སྦེ་ཡར་སོང་ནུག། ད་ང་ར་གི་ཐད་ཁར་ལྷོདཔ་ད་ལུ་ངལ་མ་རངསམ་དང་དེ་ལས་རོགས་ཀྱི་མི་གཞི་མེད་པའི་ལུ་ཨ་ནི་བཟུམ་འདི་ག་ནི་ཡང་མེད་ཟེར་ཞུ་དོ་ལགས། ཏེ་ང་ད་འདི་ང་ར་སྤ་རོ་ཨིན་ལགས། སྤ་རོ་ལུ་སྡོད་པའི་གི་སྐབས་ལུ་ཁྱིམ་ཁང་གླ་ནང་སྡོད། ཏེ་ཕྱི་རུ་ཉིནམ་འདི་ཆང་འཐུང་སྡོད། ཕྱི་རུ་གནམ་དགུན་ཨིན་མས་ལགས། ཏེ་འཇམ་སྦེ་མནོ་སྦེ་ཏེ་ཡར་ཁྱིམ་ནང་འོང་སྦེ་ཏེ་ད་ང་བཅས་ར་གི་ཧི་ཊར་ཅིག་ཡོད་པས་ལགས། གློག་ཐག་གི་ཨ་ནི་གློག་མེ་གི། ཏེ་ཨ་ནི་ཧི་ཊར་འདི་ཕར་ཊེ་བཱལ་གུ་བཞག་སྦེ་ཏེ་ང་ར་ཆང་དྲངས་སྦེ་ཏེ་ཧི་ཊར་འདི་ད་ང་ར་ཕར་དང་ཚུར་སྤར་འབདཝ་ད་ལུ་མེ་ཆ་གིས་སྦེ་སྤུབ་སྦེ་འགྱོ། དེ་ལས་ག་ར་ཏེ་ཨ་ནི་དྲོད་ཀྱིས་སྦེ་རླུང་འཐེན་འགྱོ་ས་མེད། དེན་ཁྱོད་ར་འབད་འབདཝ་དེ་མེན་མས་ཤིག། ང་དེ་དེན་ཁྱོད་ར་མེ་འདི་ར་ཁྱོད་ར་ག་ནི་སྦེ་དེ་སྦེ་དེ་མེན་ལགས། ཏེ་ད་དབང་དང་རླུང་རྟ་གིས་སྦེ་ཏེ་ཨ་ནི་སྦེ་ཡར་སོང་ནུག། ཨིན་དེ་ར་འབད་ཞུ་རུང་ང་ར་ལུ་རྐྱེན་བར་ཆད་ག་ནི་ཡང་མ་བྱུང་ཟེར་ཞུ་དོ་ལགས། ད་ཁྱོད་ར་བཟའ་ཚང་ཡོད་པའི་ལོ་རྒྱུས་མེན་མོ་ཤིག། ཡོད་ལགས། ཕམ་བུ་བཞི། ཡོད་ལགས། བུ་གཞི་ག་དེ་ཅིག་ཡོད། ད་ང་ལུ་བུམོ་གཉིས་ཡོད་ལགས། བུམོ་གཉིས། ཏེ་ད་ལྟོ་དྲི་བ་ག་དེ་སྦེ་ག་ཅི་སྨོ་ཟེར་བ་ཅིན་ང་འདི་ཨ་ནི་དྲི་བ་འདི་དྲི་ར་དྲི་དོ་ལགས། ཕམ་ལས་བརྟེན་ཏེ་གིས་སྦེ་བུ་གཞི་ལུ་ཐོ་ཕོགཔ་མས་པ་ལགས། བུ་གཞི་འདི་ལོ་ན་ཆུང་ཀུ་སྦེ་སྡོདཔ་ད་ཕམ་གྱིས་ཕམ་གཉིས་ཆ་ར་གིས་ར་ཡང་ཅིན་ལ་ལུ་ཅིག་ཕམ་ཡ་གཅིག་གིས་དེ་བཟུམ་སྦེ་གི་ཏེ་ཆང་དང་སྨྱོ་རྫས་ལུ་ཤུགས་ཐལ། ཡང་ཅིན་དེ་བཟུམ་སྦེ་གི་སྟབས་བདེཝ་མ་བདེཝ་ནང་མ་ཐལ་ཏེ་འབད་རུང་ད་དེ་བཟུམ་སྦེ་གནད་དོན་གཞན་མི་འོང་མས་པ་སྨོ་ཤིག། ཆང་དང་སྨྱོ་རྫས་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ཐོན་མི་རྐྱངམ་ཅིག་མེན་པར་འབད་ཞིནམ་ལས་གནད་དོན་གཞན་མི་འོང་སྦེ་ད་དེ་བཟུམ་སྦེ་གཞན་མི་གིས་ལ་ལུ་ཅིག་གིས་ཕར་ཕུང་དཀྲུག་ཚིག་དཀྲུག། ལ་ལུ་ཅིག་གིས་སྟབས་བདེཝ་མ་བདེཝ་གིས་དེ་བཟུམ་སྦེ་གི་ཡང་གཡུས་སྒོ་ནང་གི་སྟབས་བདེཝ་མ་བདེཝ་ཡང་བཟའ་ཚང་གཅིག་གིས་གཅིག་གི་སྟབས་བདེཝ་མ་བདེཝ་ལས་བརྟེན་ཏེ་གིས་སྦེ་དེ་བཟུམ་སྦེ་ཏེ་གཉེན་གྲོགས་ཀྱི་བར་ན་ལུ་དེ་བཟུམ་སྦེ་སྟབས་མ་བདེཝ་ཐོན་མི་འོང་མས། དེ་ལས་བརྟེན་ཏེ་གིས་སྦེ་ཏེ་བུ་གཞི་ལུ་ཐོ་ཕོག་མས། བུ་གཞི་ལུ་ཐོ་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ད་རང་ཁྱིམ་གཅིག་ནང་གི་བཟའ་ཚང་མས་ཁྱིམ་གཅིག་ནང་ལུ་དེ་སྦེ་ཧ་ཧི་སྦེ་དགའ་དགའ་སྤྲོ་སྤྲོ་སྦེ་དགའ་དགའ་སྐྱིད་སྐྱིད་སྦེ་དེ་འབདཝ་ད་ལུ་ད་ཧང་སྟོངམ་དེ་བཟུམ་སྦེ་གི་སྟབས་མ་བདེཝ་དེ་ཚུ་ཐོན་འབདཝ་ད་ལུ་ཏེ་ཡང་ཅིན་ཕམ་གཉིས་ཆ་ར་འཐབ་འཛིང་རེ་འབད། ཡང་ཕམ་གཉིས་ཆ་ར་ཁ་བཤད་རེ་རྐྱབ་ཡར་མར་འབདཝ་ད་ལུ་ཁོ་རང་གི་དྲོ་པ་ཅིག་དང་ཚེར་ནང་འདི་ཆུང་ཀུ་སྒང་ལས་ར་དེ་སྦེ་བཙུགས་བཞག་མས་པ། ད་ཨ་ནི་གི་ནད་གཞི་དེ་རོགས་སྦོམ་ཐལ་ཏེ་ཡང་དེ་སྦེ་ཐལ། ད་ཨ་ནི་འབདཝ་ད་ལུ་ཏེ་རོགས་དང་གཅིག་ཁར་ལུ་འབྲེལ་འདྲིས་བུ་གཞི་གིས་འབད་མ་ཚུགས། ཏེ་རོགས་དང་གཅིག་ཁར་ལུ་གྲལ་ཁར་གཏོགས་ས་བཅའ་མར་གཏོགས་མ་ཚུགས། ག་ཅི་སྨོ་ཟེར་བ་ཅིན་ཆུང་ཀུ་སྒང་ལས་ར་ཕམ་འདི་ཚུ་ལས་བརྟེན་ཏེ་གིས་སྦེ་དེ་སྦེ་ཡར་སོངམ་ལས་བརྟེན་ཏེ་གིས་སྦེ་དེ་བཟུམ་མའི་དཀའ་ངལ་བྱུང་མི་འདི་ལེ་ཤ་ཅིག་ར་འདུག་ལགས། ད་ཨ་ནི་འབདཝ་ད་ལུ་ད་ལྟོ་འབྲེལ་བ་ཅིག་ག་དེ་སྦེ་ཡོད། ད་ང་ར་གི་བཟའ་ཚང་དང་གཅིག་ཁར་འདི་ད་མོ་དང་ང་ཡ་བྲལ་སྦེ་འགྱོ་སྟེ་ར་འབད་འབད་ཅི་རུང་ཏེ་ང་གིས་འབྲེལ་བ་འཐབ། ཏེ་ང་ར་གིས་ཆང་ཤུགས་སྦེ་ཐལ་བའི་གི་ནམ་དུས་ལུ་ཡང་ང་ར་གིས་ལཱ་ཨ་ཙི་རེ་འབད་འབད་ནི་འདི་གིས་ང་གིས་ཆ་རོགས་འབད་དོ་ཟེར་ཞུ་དོ་ལགས། ང་ར་གིས་འབད་ཚུགསཔ་ཅིག་ཡར་འབད། འབད་མ་ཚུགསཔ་ཅིག་རོགས་ལས་སྐྱིཝ་ཉལཝ་འབད་དེ་འབད་དེ་ཡང་ ཏེ་ཆ་རོགས་འབད་དོ་ཟེར་ཞུ་དོ་ལགས། ཏེ་ཨིན་དེ་ར་སྦེ་ཞུ་རུང་ཨ་ཙི་ཙི་ང་བཅས་ར་གཉེན་ཡ་བྲལ་འགྱོ་ཕམ་བཟའ་ཚང་གཅིག་ཁར་མེད་མི་འདི་དང་ཡོད་མི་གི་བར་ན་གནམ་མེད་ས་མེད་ཁྱད་པར་འདུག་ཟེར་ཞུ་དོ་ལགས། ད་ཨ་ལུ་འདི་ཚུ་གི་ཆོས་ཡོན་ཏན་ཅིག་བལྟ་སྟེ་འབད་རུང་ནི་ལུ་གནམ་མེད་ས་མེད་ཐོ་ཕོགཔ་མས་ཟེར་ཞུ་དོ་ལགས། ཏེ་ད་ཧེ་མ་ཨང་གསུམ་པ་བཞི་པ་ཐོན་སྡོད་པ་ཅིན་དེ་ལས་ད་ཨ་ལུ་གི་ཕམ་གཉིས་ཆ་ར་མེད་པའི་སྒང་ལས་ཨའི་གིས་གཞུང་གཡོག་རྐྱབ་མི་ཅིག་འབད་ཨ་པ་གཅིག་ཁར་མེད་པ་ཅིན་ཨ་ལུ་འདི་གིས་ཆོས་ཡོན་ཏན་ཅིག་ལེགས་ཤོམ་སྦེ་བལྟ་མི་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ག་ར་ཕར་ཁྱིམ་ནང་ལོག་ལྷོད་ཞིནམ་ལས་ང་བཅས་ར་གིས་བསླབ་བྱ་བྱིན་མི་མེད། ཆོས་བལྟ་ཟེར་སླབ་མི་མེད། བདག་འཛིན་འབད་མི་མེད་འབད་ཞིནམ་ལས་དཀའ་ངལ་འདི་ཅིག་ནི་ནང་ལས་བྱུངམ་མས་ཟེར་ཞུ་དོ་ལགས། ཏེ་ད་བུམོ་གཉིས་ཀྱིས་ཡང་ད་ལྟོ་རོགས་ང་ར་ལུ་མ་བཏུབ་བཏུབ་སྦེ་ཏེ་ང་ར་ཆང་འཐུང་སྡོད་སྡོད་འབད་རུང་ག་དེ་སྦེ་སྡོད་སྡོད་འབད་རུང་ཡང་རོགས་ཨ་ལུ་གཉིས་ཀྱིས་ཡང་ང་ལུ་གནམ་མེད་ས་མེད་ད་ལྟོ་བྱམས་པ་དང་བརྩེ་བ་ཡོད་ཟེར་ཞུ་དོ་ལགས། ད་ཁྱོད་ར་གཉིས་འདི་ག་དེ་སྦེ་ཁ་འབྱལ་ཡར་སོང་། ཁྱོད་ར་ཆང་འཐུང་བ་ལས་བརྟེན་ཏེ་གིས་སྦེ་ཏེ་འབད་ར་མ་ཚུགས་མོ་གིས་དེ་སྦེ་རྐྱབ་རྐྱབ་རྐྱབ་སྨོ། ཡང་ཅིན་སྟབས་མ་བདེཝ་གཞན་མི་ལས་བརྟེན་ཏེ་གིས་སྦེ་ཡར་སོང་སྨོ། ད་ང་བཅས་གཉིས་ཀྱི་ད་ཨ་ནི་ཡ་བྲལ་འགྱོ་འགྱོཝ་གི་གནས་སྟངས་འདི་ མ་འདྲཝ་ཅིག་ར་ཡོདཔ་ཨིན་ན། ད་ཨ་ཙི་ཅིག་ཧ་མ་གོ་སི་སི་སྦེ་ཡོད་ལགས། ད་མོ་གིས་ང་ཆང་འཐུངམ་ཨིནམ་འདི་ཧེ་མ་ལས་གཡོག་ནང་ཡོད་པའི་གི་ང་བཅས་གཉིས་འགོ་ཐོག་དང་པ་ཕྱད་པའི་སྒང་ལས་ར་ཤེས་ལགས། ཏེ་ཤུལ་ལས་ཨ་ཙི་ཅིག་ཤུགས་ཐལ་སྦེ་ང་ར་གིས་མནོ་བསམ་བཏང་ཡི་ལགས། ཤུགས་ཐལ་སྦེ་ད་ཆང་ཅིག་འཐུང་ཏེ་ང་ར་གིས་ཕྱི་རུ་འགྲམ་འགྲམ་ས་འོང་ཨ་ནི་བཟུམ་སྦེ་འབདཝ་ད་ལུ་ཡང་ཅིན་མོ་ལུ་ཧེ་ད་རེ་ཚོད་འགྱོ་དོ་ཡོདཔ་མས། ཏེ་མོ་གིས་ང་ལུ་ཤེས་ཏེ་མི་སླབ་པས། དེ་ནང་དོ་ཉིད་ལས་འདི་སྒང་ལས་རང་དྲག་ར་དྲག་པ་ཅིན་ཨའི་གི་ཨོམ་གྱིས་འདུག་ཟེར་དོ་བཟུམ་སྦེ་ད་རོགས་ལུ་ཡང་ཨ་ཙི་རེ་དྲག་ར་དྲག་པའི་སྒང་ལས་སླབ་དགོ་མ་མནོ། ཨ་ཐང་ཐང་བཞག་ཟེར། ད་འདི་བ་འདི་ཁོ་དང་གཅིག་ཁར་མི་ཚེ་སྐྱོང་བ་འདི་རང་སོ་སོ་སྦེ་སྡོད་གེ་ཟེར། ཨ་ནི་བཟུམ་ཡང་མནོ་བསམ་བཏང་སྦེ་ཏེ་ཨ་ནཱ་ལས་ཐག་ཏོག་ཏོ་མེན་ན་ཟེར་མནོ་ཡི་ལགས། ཏེ་ང་ར་གིས་ཡང་ཁ་འབྱལ་དགོ་པའི་གི་གནད་དོན་འདི་ཡང་ཏེ་ད་ང་གི་བཟའ་ཚང་ནང་ལུ་གནམ་མེད་ས་མེད་ཨ་ནི་ཆང་འཐུང་མི་ཅིག་འབད་འབད་ཞིནམ་ལས་ལེགས་ཤོམ་ཅིག་མི་འགྱོ་དོ་ཡོད་མས། ཏེ་ད་རང་གི་ལས་རྣམ་ཁྱེར་འདི་ར་རྫོགས་རྫོགསཔ་འོང་ནི་མས། ཡང་ཅིན་ད་ངེ་གི་མི་ཚེ་འདི་ཡང་ཨ་ནེམ་ཅིག་སྦེ་ར་བསྐྱལ་བཞག་བཞགཔ་འོང་ནི་མས་ཟེར་ང་ར་གིས་མནོ་བསམ་དེ་སྦེ་བཏང་ཡི་ཟེར་ཞུ་དོ་ལགས། ཁྱོད་ར་ཨི་གུ་ནང་དང་ད་དེ་བཟུམ་སྦེ་ཁྱོད་ར་གི་འཆམ་མཐུན་དང་ལྟོ་ཚང་འདི་ཚུ་གིས་ཁྱོད་ལུ་བློ་གཏད་དང་ཡིད་ཆེས་ཅིག་ག་དེ་སྦེ་འདུག་དེ་ཁར་ཏེ་ཆང་འཐུང་སྦེ་སྡོདཔ་ད་ལུ། ད་ཧེ་མ་གཡོག་ཅིག་ཡོད་སྦེ་ཆང་ཅིག་འཐུང་རུང་ཡང་མི་གིས་གཞན་ཐོག་ལྟ་བའི་ལུ་ཏེ་ཡིད་ཆེས་དང་ངལ་རངས་ཡང་གནམ་མེད་ས་མེད་ཅིག་ངལ་རངས་མི་ཆེ་ཟེར་ཞུ་དོ་ལགས། ཏེ་ད་རང་ཆང་ཅིག་འཐུང་གཡོག་ཅིག་ཡང་མེད་སྦེ་འབད་ཞིནམ་ལས་ཏེ་གཡུས་ཁ་གི་མི་འདི་ཚུ་གིས་འབད་དེ་འབད་རུང་ཏེ་ཁྲོམ་ཁ་ལས་ཕར་འབད་དེ་འབད་རུང་རང་ལུ་ཡིད་ཆེས་དང་ངལ་རངས་འདི་འདི་དང་འདི་ཟེར་མིན་ནུག་ལགས། ད་ཁོ་འདི་ཆང་རྫས་ཅིག་ཨིན་ཟེར། ལ་ལུ་གིས་རང་མཐོངམ་ཅིག་འགྱོ་འགྱོ་མི་ཡང་ཡོད་ལགས། ད་ལྟོ་ར་ཁོ་གིས་ཆང་ཅིག་འབག་ཤོག་མི་སླབ་ག་ཟེར། ཨ་ནི་བཟུམ་མནོ་བསམ་བཏང་མི་ཡོད་ལགས། ཏེ་ད་གཞན་ལུ་རྐྱངམ་ཅིག་ཁ་བཏངམ་མེན་ལགས། ད་ལྟོ་ང་ར་མི་སེར་ལས་ཡང་ཅིག་ ད་ལྟོ་འབདཝ་མས་ག་ཨ་ནི་བཟུམ། ད་ད་ལྟོ་འདི་ཨ་ཙི་ཅིག་ང་བཅས་ར་ད་ང་ཨ་ནི་སྦེ་ཆང་བཞག་ཨ་ནི་བཟུམ་འབད་འབད་བའི་སྒང་ལས་ཏེ་རོགས་ཀྱིས་རང་ལུ་ཝའི་ཁྱོད་ལེགས་ཤོམ་ཡར་སོང་ནུག་ཟེར། ཆང་ཅིག་བཞག་སྦེ་ལེགས་ཤོམ་ཡར་སོང་ནུག་ཟེར། ཨ་ནི་སྦེ་སྡོད་མས་ཟེར། ཁྱོད་ཀྱིས་ཨ་ནི་བཟུམ་མ་འབད་མས་ཟེར། རོགས་ཀྱིས་བསླབ་བྱ་ཡང་ལེགས་ཤོམ་བྱིན། རང་ལུ་ཆ་རོགས་འབད་མི་ཡང་ལེ་ཤ་ཡོད་ཟེར་ཞུ་དོ་ལགས། ད་ལྟོ་ཁྱོད་ར་གིས་རྒྱུ་ཁྱོད་ར་གིས་ད་ལྟོ་ཆང་བཞག་ཡི་ཟེར་ཧ་མ་གོ་མི་མི་ངོམ་འདི་ཚུ་གིས་ཧེ་མ་ཁྱོད་ར་ངོ་ཤེས་མི་འདི་ཚུ་གིས་ད་ལྟོ་དེ་སྦེ་འབད་ནི་འདུག་ག། ད་ལ་ལུ་རེ་རེ་གཉིས་གཉིས་ཀྱིས་འདི་ཨ་ནི་སྦེ་ད་ཧེ་མ་བཟུམ་སྦེ་ར་སྡོད་སྡོདཔ་འོང་ནི་མས་ཟེར་མནོ་དོ་ཡོདཔ་མས་ལགས། ཏེ་མཐོང་རུང་ཡང་མ་མཐོང་ཟེར་སྟབས་ཨ་ནི་བཟུམ་སྦེ་སྦེ་ཨ་ཙི་ངལ་རངས་ཆེ་དོ་བཟུམ་སྦེ་ར་ཚོརཝ་མས་ལགས་ང་ར་གིས། སེམས་ཤི་དབུགས་སྐམ་མི་འོང་པས་ག་དེ་བཟུམ་མཐོངམ་ད། ད་འདི་སེམས་ཤི་དགོཔ་དང་ཨ་ཙི་ཅིག་དབུགས་སྐམ་དགོཔ་ཅིག་མིན་ནུག་ལགས། ག་ཅི་སྨོ་ཟེར་བ་ཅིན་འདི་ག་ར་རང་གིས་བཟོཝ་མས་པ་ལགས། ད་དཔེར་ན་ང་གིས་ད་ལྟོ་མནོ་ཧེ་མ་མནོ་ཡི་ལགས། ང་ཆང་འཐུང་སྡོདཔ་ད་ལུ་ང་གིས་ཕར་ཧོ་མ་གི་ཕར་ཁྱིམ་ནང་ལུ་སྡོད་པའི་གི་ནམ་དུས་ལུ་ཨ་ཞིམ་ནུམོ་འདི་ཚུ་ནཱ་ཏི་རུ་འབག་ཤོག་སླབ་ད་ལུ་ཁོང་གིས་ང་ལུ་མ་བྱིན། ཁོང་གིས་ང་ལུ་བྱིན་མི་བཏུབ་པས་ལགས། ད་ཨ་ནི་མ་བྱིན་དགོ་པའི་གི་རྒྱུ་མཚན་འདི་ཡང་ང་ར་ཆང་ཅིག་འཐུང་འབད་འབད་ཞིནམ་ལས་ད་ཁོ་ལུ་ཏི་རུ་བྱིན་པ་ཅིན་ཆང་ཅིག་འཐུང་ནི་ཁོ་གི་ལཱ་མེད་པས་ཟེར། ཏེ་མནོ་བསམ་ཨ་ནི་བཏང་རང་གིས་རོགས་ལུ་ཕན་པ་གི་ལཱ་ག་ནི་མ་འབད་བའི་གི་རང་ཏི་རུ་འབག་ཤོག་སླབ་ད་ལུ་རང་ཙིགཔ་ཟ་ནི་འདི་ཡང་ཏེ་ད་ལྟོ་ཧ་གོཝ་མས་ཟེར་ཞུ་དོ་ལགས། ཝའི་ད་རང་གིས་ཕར་ལུ་ཕན་པ་ག་ནི་མེད་ཏི་རུ་འབག་ཤོག་སླབ་ད་རོགས་ཀྱིས་ཡང་ག་དེ་སྦེ་བྱིན་ནི། རང་ཙིགཔ་ཟ་མི་འདི་ཆང་ལས་བརྟེན་ཏེ་ཨིན་མས་ཟེར་མི་འདི་ང་གིས་ཨ་ནེམ་ཅིག་ཧ་གོ་ཡི་ཟེར་ཞུ་དོ་ལགས། ད་ཧེ་མ་གཡུས་ནང་ལས་བཏོན་བཏང་དཔ་ཨིན་ཟེར་ཞིནམ་ལས་རང་གིས་ཆང་བཞག་སྟེ་གིས་ལོ་ངོ་ཨ་ནེམ་ཅིག་འགྱོ་སྟེ་འབད་རུང་ཡང་གཡོག་ཅིག་འཚོལ་གེ་ཟེར་མནོ་བསམ་བཏང་རུང་ཡང་ད་ཁོ་ཧེ་མ་ཡང་གཡུས་ནང་ལས་བཏོན་བཏང་དཔ་མས་ཟེར་དེ་སྦེ་མི་སླབ་ག་ཟེར་སེམས་ཁ་ལུ་དོགས་པ་ཅིག་ཡོདཔ་ལས་བརྟེན་ཏེ་གིས་རང་གིས་ཕར་བཅའ་མར་གཏོགས་མི་ཚུགས་པས་ཟེར་ཞུ་དོ་ལགས། དེ་ནང་དོན་ཉིད་ལས་ད་ང་གིས་ལཱ་ཨ་ནི་སྦེ་འབད་ནི་ཨིན་ཟེར་ ཁོང་ལུ་བསྟུན་གྲོས་རྐྱབ་རུང་ཡང་རང་གི་ནང་མི་བཟའ་ཚང་འདི་ཚུ་གིས་ཡང་ཡིད་ཆེས་དང་ངལ་རངས་འདི་མེད་ཟེར་ཞུ་དོ་ལགས། དོ་རུང་ཡང་ཤུལ་ལས་ཆང་ཁོ་གིས་ལཱ་ཅིག་འགོ་བཙུགས་བཞག་ཆང་ཅིག་མི་འཐུང་ག་ཟེར་མནོ་བའི་གི་དོགས་པ་དང་ཚ་གྱང་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཅིག་ཡང་ནཱ་ལས་མེན་ན་ཟེར་མནོཝ་མས་ལགས། ཏེ་ཁྱོད་ར་གི་གུ་ནང་གི་ནང་ལུ་འབདཝ་ད་ལུ་ཁྱོད་ར་ཁྱིམ་ཚང་དང་ར་འདི་ཚུ་གིས་ད་ལྟོ་ག་དེ་སྦེ་སྡུག་བསྔལ་ལེན་ཅི། ད་ང་ད་ལྟོ་ཕར་སྡོད་པའི་གི་ནམ་དུས་ལུ་ཆང་བཞག་སྦེ་འགྱོ་ཞིནམ་ལས་ཏེ་ད་གཡུས་སྒོ་གི་མི་འདི་ཚུ་གིས་ཡང་རང་ལུ་བློ་ཡང་ལེགས་ཤོམ་སླབ། ཏེ་ཁོང་གི་ཁ་ཐུག་ལས་འབད་བ་ཅིན་ཏེ་ངོས་ལེན་ལེགས་ཤོམ་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ཏེ་ཧེ་མ་འབད་བ་ཅིན་ཏེ་ད་ང་བཅས་མཐོངམ་ཅིག་ཆང་ཟེར་ཆང་འཐུང་མི་ཅིག་ཨིན་ཟེར་ཨ་ནི་སྦེ་ཡང་སླབ་མི་ཐོན་ཡི་ཟེར་ཞུ་དོ་ལགས། ཏེ་ད་རེས་ནངས་པ་འབད་བ་ཅིན་ཏེ་ད་ཆང་ཅིག་བཞག་ཞིནམ་ལས་ཕོ་རྒནམ་ཁྱོད་ལེགས་ཤོམ་ཡར་སོ་ཡི་ཟེར་ག་ར་གིས་དེ་སྦེ་སླབ། ད་ཨ་ནཱ་ལས་ཕར་མ་འཐུང་སྨ་རེ་ཟེར་ཁ་བསྐོར་དོ་རུང་རང་གིས་རང་ལུ་རྒྱབ་སྐྱོར་འབད་མས་ཟེར་ཞུ་དོ་ལགས། ད་དེ་སྒང་ཁྱོད་ཆང་ལག་ལེན་འཐབ་སྦེ་སྡོདཔ་ད་ལུ་སྟབས་མ་བདེཝ་སྦོམ་ཤོས་ཅིག་ག་ཅི་བཟོ་ཡི། ད་ལྟོ་ཡང་ཅིག་ར་བཏང་དོ་མས་དེ་ཅིག་ར། ཡོད་ག་དེ་ཚུ་སྦེ། ད་སྟབས་མ་བདེཝ་སྦོམ་ཟེར་ཁྲིམས་ལས་འགལ་བའི་གི་ལཱ་ལུ་ཨ་ནི་ཚུ་འདི་ག་ནི་མེད་ཟེར་ཞུ་དོ་ལགས། ད་སྟབས་མ་བདེཝ་སྦོམ་ཤོས་འདི་ར་ད་བཟའ་ཚང་དང་གཅིག་ཁར་གདོང་ཁར་རྐྱབ་སྡོད་ནི་གི་མེད། ད་རོགས་ཀྱི་ཨ་ལུ་འདི་ཚུ་གིས་ཨ་པ་ཟེར་འབོ་ས་ལུ་ཨ་པ་ཟེར་འབོ་ནི་མེད། ད་གཞན་བཟུམ་ཅིག་ཚོར་རུང་ཡང་ཨའི་མ་ཁོམ་ས་ལུ་ཨ་པ་འགྱོ་འགྱོ་མི་ཡང་འདུག་ཟེར་དེ་སྦེ་བཤད་སླབ་སྦེ་འབདཝ་ད་ལུ་ཨ་ཙི་རེ་སེམས་ཁ་ལུ་ཚོར་སྣང་མ་འདྲཝ་སྦེ་ར་བྱུངམ་མས་ཟེར་ཞུ་དོ་ལགས། ད་ཨ་ནི་སྦེ་འབད་ནི་འདི་གིས་ད་ང་ར་གིས་ད་རེས་ཆང་བཞག་སྦེ་ཨ་ལུ་འདི་ཚུ་ཡང་ལོ་གཅིག་ནང་ལུ་ཚར་གཉིས་གཉིས་གསུམ་གསུམ་རེ་ཆད་པར་འགྱོ། ཏེ་ཨ་ལུ་འདི་ཚུ་སེམས་མ་ཤི་བར་བཞག། ཨ་ལུ་འདི་ཚུ་ལུ་རྒྱབ་སྐྱོར་ལེགས་ཤོམ་སྦེ་ར་བྱིན་དོ་ཟེར་ཞུ་དོ་ལགས། རེ་བ་ག་ཅི་ཡོད། ད་རེ་བ་འདི་ད་ང་ར་གིས་ལཱ་ཅིག་འབད། ཏེ་ད་ང་ར་གི་ཨ་ལུ་གཉིས་ཀྱི་ཏེ་རྐང་ཐང་འདི་ལེགས་ཤོམ་སྦེ་འདྲོངས། གཡོག་ཅིག་ལེགས་ཤོམ་སྦེ་ཐོབ་བཅུག། ཆོས་ཡོན་ཏན་ཅིག་ལེགས་ཤོམ་སྤྲོད་ནི་གི་རེ་བ་སྦོམ་སྦེ་ཡོད་ཟེར་ཞུ་དོ་ལགས། ལོག་གཉེན་སྡོམ་ནི་གི། ད་གཉེན་འདི་སྡོམ་ནི་འདི་ད་མནོ་བསམ་ཡང་མེད་ལགས་ད་ལྟོ་འདི། ཐད་རི་བ་རི་ཨིན་ན། ད་གཉེན་སྡོམ་ནི་གི་འདི་ད་ཨ་ནི་མོ་དང་གཅིག་ཁར་ཡ་བྲལ་འགྱོ་ཞིནམ་ལས་འགོ་བཙུགས་ཏེ་ང་གིས་ད་ལྟོ་ཚུན་ཚོད་ཡང་གཉེན་མ་རྐྱབ་ཟེར་ཞུ་དོ་ལགས། དོ་རུང་ཡང་གཉེན་སྡོམ་ནི་གི་འདི་ད་མནོ་བསམ་བཏང་ཡང་མི་ཚུགས་པས་ལགས། ད་འགོ་ཐོག་དང་པ་གི་རང་གི་གཉེན་དང་གྲོགས་ཀྱིས་ར་རང་ལུ་ཨ་ནེམ་ཅིག་ཏེ་རང་ལུ་ཆང་འཐུང་བའི་གི་སྣང་བ་ལུ་བཅུག་སྟེ་དེ་སྦེ་བདག་མེད་སྦེ་བཀོ་བཞག་བཞགཔ་སྦེ་འབད་ནི་འདི་གིས་ད་གཉེན་དང་གྲོགས་འདི་ཡོད་རུང་བཏུབ་མེད་རུང་བཏུབ་སྦེ་ཐལ་སོ་ཡི་ལགས། ཁྱོད་ར་བུ་གཞི་གིས་ཏེ་ཧ་གོ་དོ་མས། ལེགས་ཤོམ་སྦེ་ར་ངོ་ཤེས་དོ་མས། ཨ་པའི་སྐོར་ལེགས་ཤོམ་སྦེ་ཧ་གོ་དོ་མས། ད་ཨ་པ་དང་ཨའི་ད་ཧེ་མ་ཨ་ནི་བཟུམ་སྟབས་མ་བདེཝ་ལུ་བརྟེན་ཏེ་གིས་ཁ་འབྱལ་ཡར་སོང་མས། ད་ལྟོ་གཅིག་ཁར་སྡོད་པ་ཅིན་ང་བཅས་དགའ་ནི་མས་ཟེར་བའི་གི་དེ་བཟུམ་མའི་ལོ་རྒྱུས་ར་ཤེས་ནི་མིན་ནུག་ག་ལོ། ད་ཨ་ནི་ཐད་ཁར་ལྷོདཔ་ད་ལུ་འདི་དེ་སྦེ་འདི་ད་མིན་ནུག་ལགས། ག་ཅི་སྨོ་ཟེར་བ་ཅིན་ཁོང་སྡོད་ས་སྤ་རོ་སྦེ་ང་ར་སྡོད་ས་བུམ་ཐང་སྦེ་འབད་ནི་གིས་ཏེ་གནམ་མེད་ས་མེད་འབྲེལ་བ་མེད་སྦེ་འབད་ཞིནམ་ལས་ཏེ་ཨ་ལུ་འདི་ཚུ་གིས་ཡང་འདི་མིན་ནུག་ལགས། ཏེ་ང་ར་ཕར་ཆད་པར་འགྱོ་བའི་སྒང་ལས་རོགས་ད་ཨའི་གིས་ཡང་རོགས་ཡར་ཁྱིམ་ནང་འོང་སྟེ་འབད་རུང་ཡང་རོགས་བཞེས་སྒོ་དང་ཁྱིམ་སྡོད་ས་གི་འདི་ཚུ་ཡང་ད་ལྟོ་ཡང་ང་ལུ་རོགས་རྒྱབ་སྐྱོར་བྱིན་བྱིན་ས་ར་ཨིན་ལགས། ལེགས་ཤོམ་སྦེ་ར་འབད་འོང་ཟེར་ཁ་འདི་ཚུ་ཡང་བློ་འདི་ཚུ་ཡང་ལེགས་ཤོམ་སྦེ་སླབ་ཨ་ནི་བཟུམ་སྦེ་ར་འགྱོ་འོང་ལགས། ཏེ་ད་བུ་གཞི་ཅིག་བར་ན་ཡོད་ཞིནམ་ལས་རང་གི་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་ང་བཅས་གཉིས་ཚེ་ཧེ་མ་གི་དགྲ་བཟུམ་ཅིག་སྦེ་མེན་པར་ཞིནམ་ལས་སྤྱི་རུབ་ཀྱི་ཐོག་ཁ་ལས་སྦེ་ལཱ་འབད་དགོཔ་འདི་ཁག་ཆེ་བས་ལགས། ཨ་ལུ་རྐང་ཐང་འདྲོངས་དགོ་པ་ཅིན་ཨ་ལུ་བཟའ་ཚང་བཙུགས་དགོ་པ་ཅིན་ད་ཨ་ནི་འདི་མནོ་བསམ་བཏང་། ཁྱོད་བློ་སླབ་ཐངས་བལྟ་བ་ཅིན་རེ་བ་རེ་ཆེ་སྦོམ་འདུག་ས། ད་རེ་བ་རེ་ཆེ་འདི་མེད་ལགས། ད་ཨ་ནི་གཉེན་ད་ག་དེ་སྦེ་མནོ་བསམ་བཏང་དོ་སྨོ། ག་ཅི་སྨོ་ཅིན་ད་ག་དེ་ཅིག་སྦེ་ང་ད་ལྟོ་ང་ར་གིས་མནོ་མི་འདི་ད་ནཱ་ཞུ་དོ་མས་ལགས། ག་ཅི་སྨོ་ཅིན་ཁྱོད་ར་གིས་ད་ལྟོ་སླབ་མི་འདི་ཐད་རི་བ་རི་འབད་དགོ་ཡང་ཐད་རི་བ་རི་ཨིན་ཟེར་ང་བཅས་ཏེ་ལས་རིམ་གཟིགས་མི་ཚུ་གིས་ཧ་གོ་དགོ། ད་ག་ཅི་སྨོ་ཟེར་བ་ཅིན་བུ་གཞི་གི་མཐའ་དོན་ལུ་མནོ་བསམ་བཏང་སྦེ་དེ་སྦེ་ང་ཞུ་མི་འདི་ཨ་ནི་ལགས། ཏེ་ཁྱོད་ར་གི་སྔོན་འགྲོ་གི་ཧོངས་ལས་ད་བུ་གཞི་གིས་ང་བཅས་གཉིས་ཆ་ར་ལུ་ར་ལེགས་ཤོམ་སྦེ་ར་ཕར་ཚུར་སྦེ་ཧ་གོ། ད་ཧེ་མ་འདི་བཟུམ་མའི་སྟབས་བདེ་མ་བདེཝ་ར་མི་ཚེ་ནང་ལུ་རྐྱེན་ག་དེ་སྦེ་བྱུང་སྲིད། ད་ཨ་ནི་ཚུ་རྐྱེན་འདི་ཏེ་རང་གིས་ར་ད་ལེགས་ཤོམ་སྦེ་ཏེ་རང་གིས་ར་རྐྱེན་འདི་རྐྱེན་ཨིནམ་ཤེས་རང་གིས་ར་ཧ་གོ་ཤེསཔ་འདྲཝ་ཅིག་འབད་བ་ཅིན་འདི་ཏེ་མི་རབས་ཀྱི་གྲལ་ཁར་སྦེ་དེ་སྦེ་མང་ཤོས་ར་དེ་སྦེ་བཙུགས་མས། ཨ་ནི་འབདཝ་ད་ལུ་ད་ཁྱོད་ར་ནི་ཆང་བཞག་ནུག། ཏེ་བུ་གཞི་སྦུག་ན་བཙུགས་སྦེ་ར་སོང་འབད་བ་ཅིན་ཏེ་ད་ཏེ་སྟབས་བདེ་ནི་འདྲས་མེན་ན་ཟེར་ག་དེ་ཅིག་སྦེ་མོ་གིས་བསྟུན་གྲོས་རེ་འཚོལ་འོང་པ་ཅིན། དེ་འབདཝ་ད་མོ་གི་གནས་སྟངས་མོ་གི་ག་དེ་སྦེ་མོ་གི་གནས་སྟངས་ག་དེ་སྦེ་ཨིན་ན་ང་མི་ཤེས་ཡང་། དེ་འབདཝ་ད་ད་ལྟོ་ཁྱོད་ཀྱིས་ད་ལྟོ་ཁྱོད་ནཱ་གདོང་ཁར་ནཱ་ཡོདཔ་ད་གི་གནས་སྟངས་ཅིག་ནཱ་ལུ་ཞུ་ཡི། ག་དེ་ཅིག་སྦེ་མོ་གིས་ཨ་ནི་བཟུམ་ཅིག་སླབ་ཐོན་འོང་པ་ཅིན་ག་དེ་མནོ་བསམ་བཏང་། ཕུན་ཚོགས་གླིང་ལུ་གཞི་བཙུགས་འབད་དེ་ཡོད་པའི་ནོར་བུམ་ཚོང་ལས་ཁང་འདི་ནང་ཁྱོད་རའི་ཁྱིམ་ནང་མཁོ་ཆེ་བའི་ཅ་ཆས་སྤུས་ཚད་དྲག་ཤོས་ད་རེས་ནངས་པ་གསརཔ་ཐོན་ཡོད་མི་ཚུ་རང་སོའི་བློ་འདོད་ལྟར་དུ་ཚོང་ཁང་འདི་ནང་ལས་གོང་ཚད་རན་ཏོག་ཏོ་སྦེ་ཐོབ་ཚུགས་དོ་ཡོདཔ་ད་ཁྱོད་ར་ས་གནས་ག་ཏེ་བཞུགས་ཡོད་རུང་ ལཱ་ཁག་སྦེ་འགྱོ་མ་དགོ་པར་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ནོར་བུམ་ཚོང་ལས་ཁང་དང་མཉམ་ནཱ་ལུ་བཀོད་དེ་ཡོད་པའི་དུས་ཐུན་ཨང་ཚུ་ནང་འབྲེལ་བ་མཛད་གནང་། ཨོ་རྒྱན་ཨབ་ཧོལ་སི་ཊི་གིས་གདན་ཁྲི་དང་རྐང་ཁྲི་གི་རིགས་ག་ཅི་བཟུམ་བཟོ་བཀོད་དང་བཟོ་སྐྲུན་འབད་དགོ་རུང་ལྷག་པར་དུ་ཁྱོད་རའི་ཁྱིམ་ནང་ལུ་ནང་ཆས་མེདཔ་ཤོར་ཤོརཝ་དང་རྙིངམ་ཐལ་ཏོ་རེ་ཡོད་རུང་འདི་ཚུ་དེ་འཕྲོ་ལས་ཚབ་བཙུགས་ནི་དང་སོར་ནི་ལུ་མ་བལྟ་བར་སྤུས་ཚད་ཡོད་པའི་རྒྱུ་ཚུ་ལག་ལེན་འཐབ་སྟེ་ཉམས་བཅོས་ཚུ་འབད་བྱིན་དོ་ཡོདཔ་ལས་གོང་ཚད་ཁེ་བའི་ཁར་དེ་ནང་ལུ་ལོ་ངོ་མང་རབས་ཅིག་གི་རིང་ཉམས་མྱོང་ཡོད་མི་ཚུ་ཡོདཔ་ལས་ཁྱོད་ར་ཐུགས་ལུ་ཚ་གྱང་དང་དོགས་པ་ཚུ་ག་ནི་ཡང་བཞེས་མ་དགོ་པར་ལྕང་ཟམ་ཏོག་ལུ་གཞི་བཙུགས་འབད་དེ་ཡོད་པའི་ཨོ་རྒྱན་ཨབ་ཧོལ་སི་ཊི་དང་གཅིག་ཁར་ལུ་ནཱ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་ཚུ་ནང་འབྲེལ་བ་མཛད་གནང་ཟེར་ཞུ་ནི། ད་ལྟོ་ཁྱེད་ནཱ་གདོང་ཁ་ནཱ་ཡོདཔ་ད་གི་གནས་སྟངས་ཅིག་ནང་ལུ་ཞུ་བའི་ག་དེ་ཅིག་སྦེ་མོ་གིས་ཨ་ནི་བཟུམ་ཅིག་སླབ་མཐོང་པ་ཅིན་ག་དེ་མནོ་བསམ་བཏང་། ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ད་མནོ་བསམ་བཏང་དགོ་པས་ལགས། ག་ཅི་སྨོ་ཟེར་བ་ཅིན་རང་ཧེ་མ་ཆང་འཐུང་བའི་གི་སྐབས་ལུ་ཆང་རྫས་ཅིག་ཨིན་ཟེར་སྣང་མེད་བཅུག་བཞག་བཞགཔ་ཅིག་སྦེ་འབད་ནི་གི། ཏེ་ད་ང་བཅས་ཀྱི་མི་གི་མི་ཚེ་འདི་ནང་ལུ་ཆང་འདི་ལུ་ཡང་རྟག་པ་བརྟན་པ་ཅིག་ག་ནི་ཡང་མིན་ནུག་པ་ལགས། ད་རེས་མི་འཐུང་ཟེར་ད་རེས་ད་ལ་ལུ་གིས་ལོ་བདུན་བདུན་བརྒྱད་བརྒྱད་རེ་ཆང་བཞག་སྦེ་ཡང་བཅོས་སྦེ་སྡོད་མི་འདུག་ལགས། ཏེ་ད་ཁོང་གིས་ཧེ་མ་གི་ང་བཅས་ཀྱིས་འབད་འབདཝ་གི་ལཱ་འདི་ཚུ་འཐབ་འཛིང་འབད་འབདཝ་གི་ཨ་ནི་བཟུམ་གྱི་སྣང་བ་སེམས་ཁ་ལུ་ཚོར་སྣང་ཡོད་པ་ལས་བརྟེན་ཏེ་གིས་སྦེ་དེ་སྦེ་ཏེ་སླབ་ནི་གི་འོས་འབབ་སྦེ་མི་མཐོང་། ཏེ་ང་རའི་ཁ་ཐུག་ལས་འབད་རུང་ད་རེ་བ་རེ་ཆེ་འདི་མེད་ཟེར་ཞུ་དོ་ལགས། ད་མོ་གིས་བློ་ཅིག་ལེགས་ཤོམ་སླབ་སྟེ་ད་ཨ་ནི་སྦེ་ཧེ་མ་གི་ཚེ་ཧེ་མ་གི་དགྲ་མེནམ་བཟུམ་ཅིག་སྦེ་ཏེ་ད་ཨ་ལུ་འདི་གཅིག་ཁར་སྦེ་ར་གསོ་ནི། གསོ་ནི་གི་མནོ་བསམ་མ་གཏོགས་ཅིག་ད་གཉེན་ལོག་བཏུབ་ནི་འདི་ང་ལུ་ཨ་ནི་འདི་མེད་ཟེར་ཞུ་དོ། ཁྱོད་ར་ཨ་པ་དང་ཨའི་ད་ལྟོ་ཡོད་པས་ན་ལགས། ཁྱོད་ར་གི་ང་ར་གི་ཨ་པ་དང་ཨའི་ཡོད་ལགས། ག་དེ་སྦེ་སླབ་ནི་ད་ལྟོ། ད་ཨ་པ་དང་ཨའི་གིས་ཏེ་ད་རོགས་གཉེན་གྱི་ཐད་ཁར་ཡོདཔ་ད་འདི་ད་ཧེ་མ་ལས་ཁ་རྗེ་ཅིག་འབད་འབད་ནི་གི་ལོག་བཏུབ་དགོ་ལོ། ཏེ་ད་ཨ་ནི་འདི་མེད་ལགས། ད་ཨ་ལུ་འདི་ཚུ་གི་སངས་རྒྱས་ཆོས་དེ་སྦེ་ར་སྡོད་ནི་ན་ད་ཕོ་རྒྱས་དོ་རུང་རེ་ད་ལྟོ་གཞོནམ་ཚར་ཅིག་ར་མས། ད་ཏེ་ལོག་གཉེན་ཅིག་བསྡོམས་འབད་བ་ཅིན་རང་ལུ་ཤུལ་ལས་ལོ་རྒསཔ་ད་ལུ་ཏེ་རང་ལུ་ཆ་རོགས་འབད་མི་རང་ལུ་ད་མི་ཅ་མི་དགོ་པས་ཟེར་ཚ་གྱང་མིན་འདུག་ག་ཨ་པ་དང་ཨའི་གིས། ད་ཕམ་འདི་ཚུ་ཡང་ཡུདཔ་ཅིག་ལས་ཧོ་ཐག་ཆད་ཆད་འབད་འབད་ནི་གི་ད་ཨ་ནི་གཉེན་གྱི་ཐད་ཁར་འདི་ལོ་རྒྱུས་ར་ཐོན་ནི་མིན་འདུག་ཟེར་ཞུ་དོ། ཨིན་ན། ཨིན་ལགས། ལགས། ལགས། ད་གནམ་མེད་ས་མེད་བཀའ་དྲིན་ཆེ། ཁྱོད་ར་གིས་འདི་ནང་ལུ་ང་ར་གི་དྲི་བ་ག་ཅི་ཞུ་ཅི་ང་ར་གི་དོགས་པ་དང་དེ་བཟུམ་སྦེ་ད་འདི་དང་འཁྲིལ་བའི་གི་གཙོ་བོ་ར་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་བདག་གཞན་གཉིས་ཆ་ར་ལུ་ཕན་པའི་ད་དེ་བཟུམ་སྦེ་གཙོ་བོ་མི་སྡེ་ལུ་མི་སྡེ་གི་གནས་སྟངས་དང་ད་དེ་བཟུམ་སྦེ་ང་བཅས་ར་ད་ད་རེས་ནངས་པ་དེང་སང་གི་ཏེ་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་འདི་དང་འཁྲིལ་ཏེ་གིས་སྦེ་འདི་ནང་ལུ་གོ་སྐབས་འདྲཝ་མ་འདྲཝ་ག་ཅི་བཟུམ་ར་འདུག། དེ་བཟུམ་སྦེ་རང་གིས་ག་ཅི་འབད་རུང་འབད་ནི་གི་གོ་སྐབས་འདི་ཚུ་འདུག། དེ་འབདཝ་ད་ལུ་འབད་མ་ཚུགས་པའི་གི་སྒང་ལས་རང་གི་ལྷོད་ས་གི་ས་གོ་ནང་ལྷོད་མ་ཚུགས་པའི་སྒང་ལས་ད་དེ་བཟུམ་སྦེ་གི་ཆང་དང་སྨྱོ་རྫས་ལང་ཤོར་ཐོན་མི་མངམ་སྦེ་ཐོན་མི་སྦེ། ཏེ་རང་གི་རེ་བ་འདི་འགྲུབ་མ་ཚུགས་པའི་སྒང་ལས་མཐར་ཐུག་ས་ཆང་དང་སྨྱོ་རྫས་གུ་ཤེས་མི་མང་ཤོས་ར་ཐོན་མི་སྦེ། སློབ་གྲྭ་ནང་ལུ་དཔེ་ཆ་ལྟ་སྡོད་མི་ཅིག་འབད་བ་ཅིན་འབད་བ་ཅིན་རང་གིས་མནོ་དོ་བཟུམ་མའི་གི་སྐུགས་ཚད་འདི་ཐོབ་མ་ཚུགས་པའི་སྒང་ལས་དེ་ཡང་ཨ་ལུ་ཚུ་གིས་ག་ཅི་འབད་སྨོ་ཟེར་བ་ཅིན་མང་ཤོས་ཅིག་ར་ཁ་སྡོམ་ཆུ་སྡོམ་ཅིག་ཆང་དང་སྨྱོ་རྫས་གུ་ཤེས་མི་ལོ་རྒྱུས་ཡང་མངམ་སྦེ་ར་གོ་དོ་ལགས། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་ཚ་གྱང་སྦོམ་ཤོས་ཅིག་འདི་ཨིན་མས། ང་བཅས་ག་ར་གིས་ཤེས། ད་ཨ་ནི་འབདཝ་ད་ལུ་རྒྱལ་ཡོངས་དུས་ཆེན་སྐབས་ལུ་ཡང་དེ་ཅིག་དེ་གསུངས་གནང་སྟེ། ད་ཨ་ནི་འབདཝ་ད་ལུ་དེ་ཚུ་ཡར་ལས་ར་དེ་བཟུམ་སྦེ་གི་ཐུགས་ཀྱི་ཚ་གྱང་དེ་བཟུམ་ཡོདཔ་འདྲཝ་ཅིག་འབད་བ་ཅིན་ད་རང་གིས་ར་མནོ་བསམ་བཏང་སྦེ་ད་ད་ལས་ཕར་ལག་ལེན་མ་འཐབ་མི་དེ་ཚུ་གིས་འབད་རུང་ད་དེ་མནོ་བསམ་ཐེབས་ཅིག་བཏང་དགོཔ་འདུག། ཏེ་ཕམ་དང་སྤུན་ཆ་ད་དེ་བཟུམ་གཡུས་སྒོ་ནང་གི་མི་སྡེ་ནང་གི་སྟབས་བདེ་མ་བདེཝ་ག་དེ་སྦེ་ཐོན་ཏེ་འབད་རུང་སྤྱི་རུབ་སྦེ་སེལཝ་འདྲཝ་ཅིག་འབད་བ་ཅིན་ག་ར་གིས་སེལ་ཚུགས་པས་སྨོ་ཤིག་ལགས། ད་ཨ་ནི་འབདཝ་ད་མཇུག་ར་ཁྱོད་ར་གི་མི་ཚེ་གནས་སྟངས་ལས་བརྟེན་ཏེ་གིས་སྦེ་གཙོ་བོ་ཁྱོད་ར་ཆང་ལས་བརྟེན་ཏེ་གིས་སྦེ་གཉེན་དྲུང་ཅིག་ཁར་ཁ་འབྱེད་དགོཔ་ཐོན་སོ་ནུག། ད་དེ་བཟུམ་སྦེ་ཁྱོད་ར་གི་ལུ་ལཱ་དང་འགན་ཁུར་ཅིག་ཡོད་མི་འདི་ཡང་བྱང་ད་ནུག། ད་ཁྱོད་ར་མི་ཚེ་ནང་ལས་བརྟེན་ཏེ་གིས་སྦེ་མི་ཚེ་འདི་ལས་བརྟེན་ཏེ་གིས་སྦེ་དེ་བཟུམ་སྦེ་གི་སྟབས་མ་བདེཝ་ལུ་བརྟེན་ཏེ་གིས་སྦེ་ཡོན་ཏན་ཅིག་ག་ཅི་ཐོབ་ཅི་ག་མི་སྡེ་གི་ཧོངས་ཏེ་ལས་ཧ་གོ་དགོཔ་ག་ཅི་འདུག་ག་ཨ་ནི་ཅིག་བཅུད་བསྡུ་ས་ཅིག་ཁྱོད་ཀྱིས་མཇུག་ལུ་ཨ་ནི་གསུང་གནང་། ད་དང་པ་ར་ནཱ་ལུ་སྦེ་གི་དྲི་བ་གི་ལན་མ་ཞུ་ཧེ་མ་བཀའ་དྲིན་དགའ་ཚོར་ཆུང་ཀུ་ཅིག་བསམ་ནི་ཡོད་པས་ལགས། གསུངས་ཤིག་ལགས། ཏེ་ད་ང་ར་ཆང་འཐུང་སྦེ་སྡོད་པའི་གི་ནམ་དུས་ལུ་ཆ་རོགས་ཏེ་ག་གིས་ཡང་སྤུན་ཆ་གིས་དེ་ཚུ་གིས་ཡང་ཏེ་ད་ཐོན་ས་གི་ས་གོ་ཅིག་མེད་པའི་ལས་བརྟེན་ཏེ་ཨིན་ན་ག་དེ་སྦེ་ཨིན་ན་ང་གིས་མི་ཤེས་ཟེར་ཞུ་དོ་ལགས། ཏེ་ཨིན་ཏེ་ར་འབད་ཞུ་རུང་ད་ང་དྲག་ཤོས་ཀྱི་མཚན་འདི་ནཱ་ལུ་མི་ཞུ། དྲག་ཤོས་ཀྱི་རོགས་སྡེ་ཚན་ཅིག་བཟོ་སྟེ་ང་བཅས་སྡེ་ཚན་གྱི་ལུང་བསྟན་ཅན་གྱི་སྡེ་ཚན་ཟེར་མཐུན་པ་སྤུན་བཞི་ཟེར། ཏེ་ཨ་ནི་སྡེ་ཚན་ནང་ལུ་མི་གནམ་མེད་ས་མེད་བྱང་ཆུབ་སེམས་དཔའ་ཏེ་རོགས་ག་ཅི་ར་འབད་རུང་ཆ་རོགས་འབད་ཆོག་ཆོག་སྦེ་ཡོད་ལགས། ཏེ་ཨ་ནི་འདི་ཚུ་གིས་ང་ལུ་རྒྱབ་སྐྱོར་གྱི་དབང་ལུ་ཏེ་རྒྱབ་སྐྱོར་གྱི་ཐོག་ཁ་ལས་སྦེ་ང་ཡང་སྤྱི་མཐུན་ཕན་བདེ་ཚོགས་པ་ནང་ལུ་བསྐྱལ། ཏེ་རྒྱབ་སྐྱོར་ཨ་ནི་སྦེ་གནང་སྦེ་འབད་ནི་གི་ད་ལྟོ་ང་ནཱ་ མི་ཚེ་ལེགས་བསྒྱུར་གྱི་ལས་རིམ་འདི་ནང་བཅའ་མར་གཏོགས་ཚུགས་དགོ་མི་འདི་ཡང་ག་ར་ཁོང་གི་བཀའ་དྲིན་ཨིན། ཏེ་རོགས་དྲག་ཤོས་ཀྱིས་འབདཝ་ལས་བརྟེན་ཏེ་གིས་ཆ་རོགས་འདི་ཚུ་ཡང་མར་ནིའུ་ཡོག་དང་མི་ཚུ་ལས་ཡང་ང་ར་གིས་རྒྱབ་སྐྱོར་ཐོབ་སྦེ་ཏེ་ང་ར་ད་ལྟོ་སྒྲིང་སྒྲི་སྦེ་སྡོད་དགོ་མི་འདི་འདི་ཨིན་ཟེར་ཞུ་དོ་ལགས། ད་ནཱ་ལུ་སྦེ་གི་ལན་ཐད་ཀར་དུ་སྦེ་ཞུ་བ་ཅིན་ད་ཆང་གི་ད་ང་བཅས་མ་འོངས་པའི་གི་ད་ལྟོ་མར་ལས་འོང་མི་ན་གཞོན་རྒྱགས་ཚུ་ཡོད་པ་ལགས། ད་ཨ་ནི་འདི་ཚུ་གི་ཐད་ཁར་ལྷོདཔ་ད་ལུ་ངེ་གི་ཁ་ཐུག་ལས་ཏེ་མཁྱེན་མི་འདི་ཚུ་ལུ་ཏེ་དྲན་གསོ་བཟུམ་ཅིག་དང་མ་མཁྱེན་མི་འདི་ཚུ་ལུ་བསླབ་བྱ་བཟུམ་ཅིག་ཨིན་ལགས། ད་ཆང་འདི་ང་བཅས་ར་གི་མདའ་རྩེད་འདོད་སྐོར་ཏེ་རྩེདམོ་ག་ཅི་ར་རྩེད་རུང་ཁྱབ་འཇུག་འདི་མ་ཤེས་ཟེར་ཞུ་ནི་མས་ལགས། ཆང་གི་རིགས་འདི་ལོངས་མ་སྤྱོད་ཟེར། ནི་གི་ཕན་པ་ག་ནི་མིན་འདུག་ལགས། མཇུག་མཐའ་མཇུག་ལུ་རྒུད་ཤོས་འདི་ར་རང་མས་ཟེར་ཞུ་དོ་ལགས། ཏེ་ང་བཅས་བཟུམ་སྦེ་ད་ཨ་ནི་སྦེ་སླབ་མི་ཡང་འདུག་ལགས་རོགས་ཀྱིས། ཝའེ་ད་ཁྱོད་ག་ཅི་སྨོ་འདི་ད་གཡོག་ག་ར་གཡོག་ག་ར་ལས་བཏོན་བཏང་སྦེ་འབད་ཞིནམ་ལས་ཆང་བཞག་ད་ནུག་པས། ད་གཡོག་ནང་ལས་བཏོན་བཏང་ད་ཆང་ལོག་འཐུང་ནི་ཟེར་སླབ་མི་ཡང་ཐོནམ་མས་ཟེར་ཞུ་དོ་ལགས། ཏེ་ང་ར་གིས་ལན་ག་ཅི་སླབ་སྨོ་ཟེར་བ་ཅིན་ཧེ་མ་རང་གནམ་མེད་ས་མེད་ཤུགས་ཐལ་ཐལཝ་སྦེ་འབད་ནི་འདི་མནོ་མ་ཤེས་པས། ཨ་ནི་བཟུམ་ད་ལྟོ་མི་ཚེ་ལེགས་བསྒྱུར་གྱི་ལས་རིམ་གྱི་གོ་སྐབས་མ་ཐོབ་པས་ཟེར། ཏེ་ཨ་ནི་ལས་ད་ཨ་ནི་ནང་ལྷོད་འབད་ཞིནམ་ལས་རང་གིས་ཧ་གོཝ་མས། ཏེ་ཧ་གོ་ཤེས་ཞིནམ་ལས་རང་ཆང་འདི་ལེགས་ཤོམ་མེན་མས། སྨྱོ་རྫས་འདི་ལེགས་ཤོམ་མེན་མས་ཟེར་མི་འདི་ག་ཅི་ལས་ར་འབད་རུང་ཐ་སྡུག་སི་སི་གི་ལཱ་འདི་ཨ་ནི་ཆང་དང་སྨྱོ་རྫས་ལས་བརྟེན་ཐོནམ་མས། ཏེ་ད་ན་གཞོན་འདི་ཚུ་ལུ་ཡང་ལོངས་མ་སྤྱོད་མི་འདི་ཚུ་གིས་ཡར་འདྲོག་བལྟ་བའི་ལོ་མར་ཏེསཊ་འབད་བའི་ལོ་ཟེར་སྨོ་ལགས། ཏེ་ཨ་ནི་འདི་མ་པ་ལས་མཛད་མ་གནང་། ཏེ་ག་ར་གིས་ཏེ་ཨ་ནི་ལོངས་མ་སྤྱོད་པ་ཅིན་རང་གི་བསམ་པའི་གི་དོན་ག་ཅི་ར་འབད་རུང་འགྲུབ་ཚུགས། ཏེ་རོགས་ཀྱིས་ཡང་རང་ལུ་ཆ་རོགས་འབད་མི་ཡང་མ་བཏུབ་བཏུབ་སྦེ་ཐོན་འོང་ཟེར་ཞུ་དོ་ལགས། ཏེ་ང་བཅས་ཆང་འཐུང་སྟེ་འབད་རུང་ཡང་ད་རྒྱབ་སྐྱོར་ཅིག་རོགས་ཀྱིས་འཚོལ་སྦེ་འབད་ཞིནམ་ལས་ད་ལྟོ་ཨ་ནེམ་ཅིག་ཡོད། ཏེ་ཆང་འདི་ལོངས་མ་སྤྱོད། རང་གི་ནང་མི་བཟའ་ཚང་ཡོད་མི་འདི་ཚུ་ལུ་ཡང་སླབ། ད་ང་ར་གིས་ཞུ་ནི་བཅའ་ནི་ཟེར་རུང་ཡང་འདི་ཨིན་ལགས། ཆང་འཐུང་ཞིནམ་ལས་རང་གི་ནང་མི་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན་ག་དེ་སྦེ་ཐོནམ་ཨིན་ན་མ་མཁྱེན་མི་ག་ཡང་མི་འོང་ལགས། མ་ཤེས་མི་ག་ཡང་མི་འོང་ལགས། ཆང་ལས་བརྟེན་ཏེ་ཨིན་ཟེར་མི་ཅིག་འདི་ག་ར་མཁྱེན་དོ་འོང་ཟེར་ཞུ་དོ། དེ་འབདཝ་ད་ཚད་སྦེ་འཐུང་པ་ཅིན་ཏེ། ད་ཚད་སྦེ་འཐུང་ཡི་འཐུང་ཡི་འདི་ཡུདཔ་ཅིག་ལས་ཏེ་ཤུགས་ཐལ་བའི་གི་ཉེན་ཁ་སྦོམ་འདུག་ལགས། དེ་བ་འདི་མ་ཤེས་མི་ཨིན་པ་ཅིན་གོ་ད་གོ་ལས་ར་ཏེ་ལོངས་མ་སྤྱོད་པ་ཅིན་དྲག་ཟེར་ཞུ་དོ་ལགས། ཏེ་ད་རོགས་གཞན་མི་འཐུང་ཤེས་མི་གིས་འདི་སྨན་ཨིན་ཟེར་ཤེས་མི་འདུག་ལགས། ཏེ་ད་རོགས་མཚམས་སུ་ཤེས་མཁས་པའི་རྟགས་ཟེར་སྨོ་ལགས། ཨ་ནི་ཚུ་མཁྱེན་མི་བདག་པོ་འདི་ཚུ་གིས་ཤེས་མི་འདི་ཚུ་ཨིན་སྨོ་ལགས། ཏེ་ང་བཅས་བཟུམ་སྦེ་མ་ཤེས་མ་མཐོང་ཡུདཔ་ཅིག་ལས་ད་ཆང་འདི་སྤྲོ་བ་འདུག་ཟེར་ད་རིས་ཡང་འཐུང་ནངས་པ་ཡང་འཐུང་འབད་འབད་བ་ཅིན་འདི་གིས་མི་ཚེ་སྐྱོང་བ་ལུ་ལཱ་ཁག་འདུག་ཟེར་ཞུ་དོ་ལགས། ལགས། ཉེན་ཁ་འདི་རང་གིས་ཧ་གོ་འགྱོ་ཅི་འབད་བ་ཅིན་ཏེ་ག་ཅི་ར་འབད་རུང་རང་གིས་སྔོན་འགོག་འདི་འབད་ཚུགས་པས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་རིས་ནཱ་མཇལ་མི་འདི་ཚུ་ལུ་ཁེང་རིག་མརཊ་གི་སྦྱིན་བདག་གིས་སྦེ་ང་བཅས་ལུ་ནཱ་བཞུགས་བཞུགས་ལགས། ཁེང་རིག་མརཊ་གི་སྦྱིན་བདག་ལུ་ང་བཅས་རྒྱལ་ཁབ་ནང་ལས་ཐོན་པའི་གི་ཏེ་འདི་ནང་ལུ་བཟའ་འཐུང་གི་རིགས་འདི་ཚུ་ཨིན་ལགས། ད་འདི་ཚུ་ཁོང་གི་ཧོངས་ལས་ཁོང་གིས་གནང་སྟེ་ད་འདི་ཚུ་མི་འདི་དང་གཅིག་ཁར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་གིས་སྐུ་པར་ཅིག་གནང་སྟེ་ཁེང་རིག་མརཊ་གི་སྦྱིན་བདག་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཐེངས་དང་པ་གཉིས་པ་ནང་ལུ་ང་བཅས་ཐེངས་གཉིས་པ་ནང་འབད་བ་ཅིན་ཨེ་པཱལ་སོ་ལུ་ཤཱན་གྱིས་གནང་སྟེ་འགྲུལ་འཕྲིན་རེ་རེ། ཏེ་ཐེངས་དང་པ་ནང་འབད་བ་ཅིན་འདི་ནང་ལུ་སྤྱི་མཐུན་ཕན་བདེ་ཚོགས་པ་གིས་ད་ཚུན་ཚོད་རྒྱབ་སྐྱོར་གནང་སྟེ་ད་རེས་ཐེངས་གསུམ་པ་ནང་འབད་བ་ཅིན་ཁེང་རིག་མརཊ་གི་སྦྱིན་བདག་གིས་ཏེ་དེ་སྦེ་གནང་སྟེ་ཟེར་ཞུ་ནི་ལགས། ཡོངས་བསྡོམས་དངུལ་གྱི་རྩིས་རྐྱབ་འགྱོ་ཅི་འབད་བ་ཅིན་སྟོང་ཕྲག་བདུན་མ་ལངམ་ཅིག་གི་ཅ་ཆས་འདི་ཚུ་ཨིན་ཟེར་ཞུ་ནི། ག་ཅི་ཏེ་བཀའ་དྲིན་ཆེ་ལགས། མ་ཞུ་ལགས། ད་སང་གི་བཟང་པོ་དང་གཅིག་ཁར་མི་ཚེ་ལེགས་བསྒྱུར་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་དེ་དང་གཅིག་ཁར་ལུ་ཏེ་ང་བཅས་རྒྱབ་སྐྱོར་གནང་མི་འདི་ཚུ་ཡང་ཏེ་སེམས་ཁར་དྲན་ཏེ་ར་ཡོད་ལགས། དང་པ་ཅིག་ཏེ་ང་བཅས་ནཱ་འཁྲབ་སྟེགས་རྒྱ་ཆེ་ཆེ་སྦེ་བཟོ་མི་འདི་Digital Arts and Printing Solution གནམ་མེད་ས་མེད་བཀའ་དྲིན་ཆེ། ཏེ་དེ་བཟུམ་སྦེ་ནཱ་རྒྱང་མཐོང་འབད་བ་ཅིན་ཏེ་ཕུན་ཚོགས་གླིང་ལུ་ཡོད་པའི་ནོར་བུམ་ཚོང་ལས་ཁང་གི་སྦྱིན་བདག་ལུ་ཡང་ག་ཅི་ཏེ་བཀའ་དྲིན་ཆེ། ཏེ་དེ་བཟུམ་སྦེ་ཏེ་ལྕང་ཟམ་དུ་ལུ་ཡོད་པའི་ཨོ་རྒྱན་ཨབ་ཧོལ་སི་ཊི་རི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་ཅིག་ང་བཅས་ནཱ་སྡོད་ས་གི་སྡེ་ཁྲི་འདི་ཚུ་ཡང་ཁོ་གིས་བཟོ་གི་འབད་དེ་གིས་སྦེ་ང་བཅས་ཀྱིས་འབྲེལ་བ་འཐབ་ཅི་དེ་སྦེ་རྒྱབ་སྐྱོར་གནང་སྟེ་ཟེར་ཞུ་ནི་ལགས། ག་དེ་སྦེ་ཨིན་རུང་ང་བཅས་མི་ཚེ་ལེགས་བསྒྱུར་གྱི་ལས་རིམ་འདི་ཏེ་ཅིག་ཞུ་ནི་ག་ཅི་ཡོད་ཟེར་བ་ཅིན་དུས་ཅི་གི་ནང་འབད་བ་ཅིན་ཆང་དང་སྨྱོ་རྫས་ལུ་ལང་ཤོར་ཐོན་མི་ཆང་དང་སྨྱོ་རྫས་ལུ་ཤུགས་ཐོན་མི་མི་ངོམ་ད་དེ་བཟུམ་སྦེ་ཁོང་རའི་མི་ཚེ་ལེགས་བསྒྱུར་འབད་མི་མི་ངོམ་འདི་ཚུ་རྐྱངམ་ཅིག་མེན་པར་འབད་ཞིནམ་ལས་རང་གི་མི་ཚེ་ནང་ལུ་སྟབས་བདེ་སྡུག་ད་དེ་བཟུམ་སྦེ་ཚ་གྱང་ལས་བརྟེན་པའི་གི་དཀའ་ངལ་ད་དེ་བཟུམ་སྦེ་ཏེ་མི་སྡེ་ནང་ལུ་དེ་བཟུམ་སྦེ་བཟའ་ཚང་ནང་ལུ་སྟབས་བདེཝ་མ་བདེཝ་དེ་བཟུམ་སྦེ་ནང་འཁོད་རྩུབ་སྤྱོད་ལས་བརྟེན་པའི་གི་སྟབས་བདེཝ་མ་བདེཝ་འདི་ཚུ་ཐོན་མི་འདི་ཚུ་ཡང་འདུག། འདི་ཚུ་ཡང་མི་ཚེ་གདོང་ལེན་འབད་དེ་གིས་སྦེ་མི་ཚེ་ཨ་རྟག་ཧ་ལུ་ག་ཨིན་མི་འདི་ར་མི་ཚེ་སྐྱོང་སྟེ་གིས་འདུག། འདི་ཚུ་ཡང་ང་བཅས་ནཱ་གདན་འདྲེན་ཞུ་སྟེ་གིས་སྦེ་ལས་རིམ་འདི་ཕུལ་འོང་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། གཅིག་ཁར་ལུ་བདུན་ཕྲག་ཤུལ་མམ་གྱི་ལས་རིམ་ཕུལ་དོ་ཅིག་ག་ར་སྐུ་གཟུགས་བཟང་པོ་ཅིག་ག་ཅི་ཏེ་བཀའ་དྲིན་ཆེ། གཅིག་ཏུ་མཐུན་ན་མ་འགྲུབ་ག་ཡང་མིན། འཕྲལ་གྱི་དཀའ་ངལ་སེལ་ཏེ་ཕུགས་ཀྱི་བདེ་སྐྱིད་སྒྲུབ་ན། མི་ཚེ་དགའ་མི་དགའ། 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 Digital Arts and Printing Solutions. སྤུས་ཚད་ལེགས་པའི་ཁར་འདི་ནང་ལས་ཞབས་ཏོག་ཚུ་ད་ལྟོ་དགོ་ན་ད་ལྟོ་ར་ཐོབ་ཚུགསཔ་ཨིན། ཁྱོད་ར་ཕླེགསི་བེ་ནར་ཚད་གཞི་ག་ཅི་བཟུམ་དགོ་རུང་། ལེ་ཟར་དང་CNC ཀ་ཊིང་སྦེ་དགོ་རུང་། 3D དང་2D གི་སའིན་བོཌ། གཞན་ཡང་སི་ཊི་ཀར་པི་རིན་ཊིང་དཔེར་ན་མཁྱེན་ཆ་དང་ཕོརཔ་དེ་བཟུམ་སྦེ་གདོང་ཁེབས། སའི་ནེཇ་ཌོར་པི་ལེཊསི། ནམ་བར་པི་ལེཊསི། གྲེ་ནའིཊ་ཨེན་གྲེ་བིང་དང་བེཇ་པི་རིན་ཊིང་། དེ་གིས་མ་དོ་བར་ཡིག་ཚང་དང་ཚོང་ར་གི་རིགས་ཚུ་ནང་ཁག་ཆེ་བའི་སིལ། དེ་བཟུམ་སྦེ་རི་སིཊ་དང་བིལ་བུག་དེ་ལས་ཊོ་ཕི་གི་བཟོ་བཀོད་ག་ཅི་བཟུམ་ཅིག་དགོ་རུང་། ས་གོ་རེ་རེ་བཞིན་འཚོལ་ཏེ་འགྱོ་མ་དགོ་པར་ཐིམ་ཕུག་ཆུ་བ་ཆུ་ཨོམ་བཙོང་སའི་ཚོང་ཁང་གི་ཉེ་འདབས་གཏན་འཇགས་སྒྲིང་ཁྱིམ་གྱི་འོག་ཐོག་ལུ་གཞི་བཙུགས་འབད་དེ་ཡོད་པའི་Digital Arts and Printing Solutions དང་མཉམ་འབྲེལ་བ་མཛད་གནང་ཟེར་ཞུ་ནི།